སྐུ་གཟུགས་བཟང་པོ་ཨ་ནི་ཞུ་ལེ་ལགས། ཐི་ནོང་ཅིག་གསལ་བཤད་ཟེ་མོ་ཐོ་ཞུ་ལེ་ལགས། གསལ་བཤད་བོ་ཧང་ག་ཐུང་ག་ཞུ་ལེ་ཡ་དང་ནི་ལགས། གཏེར་སྟོན་ནམ་མཁའ་དྲི་མེད་རབ་འབྱམས་རིན་པོ་ཆེ་ཨ་ནི་བོ་དྲ། སྐྱབས་རྗེ་གཏེར་ཆེན་ནམ་མཁའ་དྲི་མེད་རབ་འབྱམས་རིན་པོ་ཆེ་ཁེ་པོ་ནི་བླ་མ་ཧང་ད་བོ་རྩ་ཆེ་ལུ་གི་ལམ་པུ་ར་གི་རང་མཁྱེན་མེ་ཞུ་ལེ་ལགས། ནི་སྤྱིར་བཏང་ཨའི་ཏེན་ག་དཔེ་ཆ་ནང་ག་བོ་ལོ་རྒྱུས་བདེན་གྱི་མ་ཤེས་ན་གསང་མཚན་ངེས་པའི་བཀའ་འདི་ལ་ཡིད་མི་ཆེས་པ་སྐྱོན་དུ་འགྱུར་ཨ་ནི་གསུངས་མ་པོ་སྐྱེན། གཙོ་གཙོ་ཁེ་པོ་བླ་མ་རྩ་ཆེ་ལུ་ཧང་དང་ཧང་གི་ནི་བོ་ཧིསི་ཊི་ཨ་ནི་མ་ལ་ལོ་རྒྱུས་ཁེ་པོ་གསལ་ལེ་ག་ཤོ་གནམ་མེད་ས་མེད་གལ་ཆེ་ལུ་དོར་གྱུར་བ་ལ་ཞུ་ལེ། གི་ནི་རང་བོ་རྗེ་ཨུ་ཐུ་ཐི་ནོང་གཏེར་སྟོན་ནམ་མཁའ་དྲི་མེད་རབ་འབྱམས་རིན་པོ་ཆེ་ཨིན་པོ་དྲ། སྐྱབས་རྗེ་གཏེར་ཆེན་ནམ་མཁའ་དྲི་མེད་རབ་འབྱམས་རིན་པོ་ཆེ་ཁེ་པོ་ཨའི་ཏེན་དཔལ་ལྡན་འབྲུག་གི་རྒྱལ་ཁབ་ནང་ག་བྱོན་མ་ཅ་ཨ་ནི་ཞུ་ལེ་ཞུ་ལེ་ལགས། ཨོམ་སྐྱབས་རྗེ་གཏེར་ཆེན་ནམ་མཁའ་དྲི་མེད་རབ་འབྱམས་རིན་པོ་ཆེ་དག་མཁན་གྱི་བོ་ར་གུ་རུ་རིན་པོ་ཆེ་གི་ལུང་གི་འཛིན་པ། གུ་རུ་རིན་པོ་ཆེ་ག་ཨ་ནི་ཨོམ་ཨ་ནི་ཡོ་རོ་ག་ཐུགས་ཀ་སྲས་ཨ་ནི་བོ་ནི་སྐྱབས་རྗེ་གཏེར་ཆེན་ནམ་མཁའ་དྲི་མེད་རབ་འབྱམས་རིན་པོ་ཆེ་གི་ལ་ཨ་ནི་ཞུ་ལེ་ལགས། ཨོམ་རྗེ་གི་འོ་ནི་ཞུ་ལ་ཀམ་རྒྱ་ག་རྩ་བའི་བླ་མ་གི་བ་ལ་སློབ་མ་གི་རྩ་བའི་བླ་མ་ག་བསྟོད་པ་མ་ཕུལ་བ་ག་ཨི་བུ་ཅ་ཡ་ཨ་ནི་འུ་དུ་ད་བོ་ཐུགས་བསམ་ཤེས་མཁན་བོ་འུ་དུ་ལ། གི་ནི་རང་བོ་རྗེ་གི་འོ་ནི་ཞུ་བ་རྩ་དང་པོ་ལས་མང་གི་ཨིན་ཞུ་ལེ། ནེ་ཕ་ཀི་བོ་ནི་གལ་སྲིད་འུ་དུ་ག་ཡིད་མ་ཆེས་བ་གཏེར་སྟོན་སྐྱབས་རྗེ་གཏེར་ཆེན་ནམ་མཁའ་དྲི་མེད་རབ་འབྱམས་རིན་པོ་ཆེ་ཁེ་པོ་རྩ་ཆེ་ལུ་གྱུར་བ་མང་གྱོ་ཤོ། ནེ་ཕ་ཀི་རོ་ཀ་ལོ་རྒྱུས་ག་རྣམ་ཐར་པ་ག་གཟིགས་ནི་བོ་ཧ་གོ་ལེ་རེ་བའི་ཨིན་ཞུ་ལེ། འོ་ནུ་གི་བ་བརྟེན་གྱི་ཨའི་ཏེན་དཔལ་ལྡན་འབྲུག་གི་རྒྱལ་ཁབ་ནང་ག་མི་སེར་ཨ་ནི་མ་ལ་གཙོ་གཙོ་ཁེ་པོ་ཨའི་ཏེན་དཔལ་ལྡན་འབྲུག་གི་རྒྱལ་ཁབ་ག་ནོར་བུ་རིན་པོ་ཆེ་མངའ་བདག་རིན་པོ་ཆེ་ག་ནི་ཐུགས་ཀྱི་བཀའ་དྲིན་གྱི་གི་བ་བརྟེན་གྱི་ནི་ཨའི་ཏེན་བླ་མ་མང་པོ་དུ་རྩ་ཆེ་ལུ་ཁེ་པོ་བྱེད་པའི་མྱོང་ཅ་ཨིན་ཞུ་ལེ། འོ་ནུ་གི་བ་བརྟེན་གྱི་ནི་ཨའི་ཏེན་མངའ་བདག་རིན་པོ་ཆེ་ག་བཀའ་དྲིན་གྱི་སྐྱབས་རྗེ་གཏེར་ཆེན་ནམ་མཁའ་དྲི་མེད་རབ་འབྱམས་རིན་པོ་ཆེ་ཁེ་པོ་དཔལ་ལྡན་འབྲུག་གི་རྒྱལ་ཁབ་ནང་ག་བྱོན་པར་བྱོན་པ་ཅ་ཨིན་ཞུ་ལེ། གལ་སྲིད་འུ་དུ་ནི་ནེ་པ་སྐྱབས་རྗེ་གཏེར་ཆེན་ནམ་མཁའ་དྲི་མེད་རིན་པོ་ཆེ་ག་ནི་ཕྱག་དབང་ད་བོ་ཨ་ནི་སྐུ་མདུན་ག་བཅར་བའི་དང་ནི་ལ་ནི་ཨོ་ག་བཅར་བའི་ཁེ་ལེ་ཡ་ཞུ་ནི་ལ་ཨའི་ཏེན་དཔལ་ལྡན་འབྲུག་གི་རྒྱལ་ཁབ་ག་རྒྱལ་ས་ལྟེ་བ་ཐིམ་ཕུག་ག་ནི་ཨའི་ཏེན་ཁང་རི་སོརཊ་ཨ་ནི་ཐོར་ལ་ཨོ་ན་ག་བཞུགས་པ་ཅ་ཨིན་ཞུ་ལེ། ནེ་པ་མཇལ་བའི་གི་ནི་ལ་ཨོ་ད་ག་བྱོན་ནི་མཇལ་གནང་ཤོ་ཨིན་ཞུ་ལེ་ལགས། ནི་ཨོ་མ་གཏེར་སྟོན་ནམ་མཁའ་དྲི་མེད་རབ་འབྱམས་རིན་པོ་ཆེ་དག་མཁན་གྱི་བོ་ཤོ། ནི་བླ་མ་གཏེར་སྟོན་ཐོར་གྱི་ལ་མེ་བླ་མ་གཏེར་སྟོན་དག་མཁན་གྱི་བོ་ག་ཤོ། ནི་ཧང་ད་བོ་ག་གཏེར་སྟོན་ཡེག་ཅ་ཡ་ཞུ་ནི་ལ་ནི་གུ་རུ་རིན་པོ་ཆེ་གི་ནི་ག་ཨོམ་ནི་གུ་རུ་རིན་པོ་ཆེ་གི་གཏེར་གདོང་ནི་ན་གཏེར་གདོང་དང་ནི་གཏེར་འབེབས་ཐོ། འོ་ནུ་ག་གཏེར་སྟོན་གཏེར་ཁེ་པོ་བཞེངས་མཁན་ཤོ། གཏེར་སྟོན་ཨ་ནི་ཨོ་མང་པོ་ཅ་གཏེར་སྟོན་ག་ལོ་རྒྱུས་ཁེ་པོ་གཏེར་སྟོན་ག་ངོ་སྤྲོད་ཨ་ནི་རྗེ་འུ་དུ་ཞུ་ནི་ཞུན་མ་ཆུམ་ལ། གང་ལྟར་སྐྱབས་རྗེ་གཏེར་ཆེན་ནམ་མཁའ་དྲི་མེད་རབ་འབྱམས་རིན་པོ་ཆེ་ཁེ་པོ་ཨོ་མ་འབྲུག་རྒྱལ་ཁབ་ནང་ག་བྱོན་མ་ཅ་ཨིན་ནེ་པ་འུ་དུ་ད་བོ་མཇལ་བའི་ག་གོ་སྐབས་མཇལ་བའི་ག་ནི་དད་པ་ཆོས་ནི་ལ་གནམ་མེད་ས་མེད་ནི་ག་བྱོན་གནང་ཤོ་ཨིན་ཞུ་ལེ། ཨིན་སྤྱིར་བཏང་ཨའི་ཏེན་དད་པ་མེད་པའི་མི་རྣམས་ལ། དཀར་པོ་ཆེ་ཡང་མི་འབྱུང་ཞིང་། བསགས་པའི་མེ་ཡིས་ཚིག་པ་ཡི། མྱུ་གུ་དངོས་པོ་ཇི་བཞིན་ནོ། གསུངས་མ་པོ་སྐད་གཙོ་བོ་ཨེ་བ་ཡིད་ཆེས་དང་དད་པ་ཤོ་ཆས་པའི་གི་ལ་ཨིན་ཞུ་ལེ། ཨི་ནི་སྐྱབས་རྗེ་རིན་པོ་ཆེ་གི་བོ་ནི་སྤ་རོ་ནི་ཨའི་ཏེན་ག་བྱོན་ནི་ནི་མི་མང་པོ་ག་ཧང་གསུངས་མ་ཅ་ནི་གུ་རུ་རིན་པོ་ཆེ་ག་དད་པ་དང་ཡིད་ཆེས་ཆས་པའི་ཨ་ནི་ཡིད་ཆེས་དང་དད་པ་ཆོས་ནི་ལ་གུ་རུ་རིན་པོ་ཆེ་ཤོ་ཨོ་ག་རང་བཞུགས་པ་མ་ཅ་ཨའི་ཏེན་པ་ག་ཤ་རང་དུང་ག་རང་བཞུགས་པ་ཅ་ཨ་ནི་འོ་དུ་ད་བོ་གསུངས་གནང་མ་ཨིན་ཞུ་ལེ། འོ་དུ་ད་བོ་གི་བ་ག་བརྟེན་གྱི་ཨེ་བ་གཙོ་གཙོ་དད་པ་ཆས་པའི་བླ་མ་རྩ་ཆེ་ལུ་ཆེ་ཆུང་ཧང་ད་བོ་གི་ནི་གཙོ་གཙོ་ཤོ་ཨེ་བ་དད་པ་ཆས་པའི་གནམ་མེད་ས་མེད་གལ་ཆེ་ལུ་གི་བ་ལ་ཨིན་ཞུ་ལེ། ནི་ནེ་པ་འུ་དུ་ད་བོ་མཇལ་བའི་ག་དད་པ་དང་རེ་བ་ནི་འུ་དུ་ད་བོ་ཆོས་ནི་ལ་ནི་གུ་རུ་རིན་པོ་ཆེ་དབྱེར་མེད་པ་སྐྱབས་རྗེ་གཏེར་ཆེན་ནམ་མཁའ་དྲི་མེད་རབ་འབྱམས་རིན་པོ་ཆེ་གི་བོ་ཨོ་མ་རྒྱལ་ས་ལྟེ་བ་ཐིམ་ཕུག་ག་ནི་ཁང་རི་སོརཊ་ཨ་ནི་ཐོར་བཞུགས་ན་ཨོ་ད་ག་བཞུགས་པ་ཅ་ཨིན་ཞུ་ལེ། ཨིན་ནེ་པ་མཇལ་བའི་ག་གི་ནི་ལ་ཨོ་ད་ག་བྱོན་གནང་ནི་མཇལ་གནང་ཤོ་ཨིན་ཞུ་ལེ། ལགས་སོ། བཀའ་དྲིན་ཆེ། བཀའ་དྲིན་ཆེའམ་ཐུགས་རྗེ་ཆེ། Thank you so much ཨིན་ཞུ་ལེ་གི་ལ་ཨིན་ཞུ་ལེ། ཐི་ནོང་ཅིག་ངོ་སྤྲོད་ཟེ་མོ་ཐོར་སྐྱབས་རྗེ་རིན་པོ་ཆེ་ད་འབྲུག་ག་བྱོན་ཞུན་ཆུ་མ་གི་ལ།